འབྲུག་གཞུང་དང་ཇ་པཱན་གཞུང་གི་མཐུན་འབྲེལ་འདི་སྤྱི་ལོ་1964ལས་འགོ་བཙུགས་ནུག། ཇ་པཱན་གཞུང་གི་གྲོགས་རམ་ལས་བརྟེན་ལྡུམ་ར་རིག་པའི་གི་ལས་འགུལ་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་འབྲུག་པའི་སོ་ནམ་པ་ཚུ་གི་དོན་ལུ་གློག་བརྙན་འདི་སྤྱན་འབུལ་ཞུཝ་ཨིན། སྐུ་གཟུགས་བཟང་པོ། ངེ་གི་མིང་འདི་ཀི་ལི་ཚེ་རིང་ཟེར་སླབ་ཨིན། ཏེ་ང་ནཱ་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་ནང་ལུ་ས་གི་བཅུད་དང་སྔོ་ཤིང་རྫས་བཅུད་འགོ་དཔོན་སྦེ་ཕྱག་ཞུ་དོ་ཞུ་ནི། ད་རིས་ཀྱི་ང་བཅས་ཀྱི་གློག་བརྙན་འདི་ནང་ལུ་ད་འགྲེམས་སྟོན་དང་སྦྱོང་བརྡར་བཟུམ་ཅིག་སྦེ་ཏེ་ནོར་གྱི་ལུད་འདི་ག་དེ་སྦེ་བཟོ་ནི་ཨིན་ན་ག་དེ་སྦེ་བཞག་ནི་ཨིན་ན་ཏེ་འདི་དང་གཅིག་ཁར་ག་ཅི་ར་སླ་བསྲེ་རྐྱབ་བཏུབ་ཨིན་ན་གི་སྐོར་ལས་ནཱ་ལུ་སྦྱོང་བརྡར་བཟུམ་ཅིག་སྦེ་ཞུ་ནི་ཞུ་ནི་ཨིན། ཏེ་ང་བཅས་ར་གཡུས་སྒོ་ཁག་འདི་ཚུ་ནང་ལས་ཕར་ལུད་འདི་ཚུ་ཕར་དང་ཚུར་བསྐྱལཝ་ད་ཏེ་བཟོཝ་ད་ལུ་ཏེ་ཡང་ཉིམ་གི་ཐེམ་པ་ཅིག་གུ་ཕོག་ཡང་ཆརཔ་ཕོག་ས་ལུ་བཞག་སྟེ་གི་སྦེ་བཅུད་འདི་ཚུ་ཉམས་འགྱོཝ་ཨིན་པས། དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ང་བཅས་ཀྱི་ནཱ་ལུ་འགྲེམས་སྟོན་འདི་ནང་ལུ་ནོར་གྱི་ལུད་འདི་ག་དེ་སྦེ་ལུད་ལེགས་ཤོམ་སྦེ་བཟོ་ནི་ཨིན་ན་ད་འདི་དང་གཅིག་ཁར་ཡང་ཅིན་ཤིང་གི་ཞོག་ཁོག་ཡང་ཅིན་ཤིང་གི་ཕྱེ་ཏེ་དེ་མེན་རུང་ཏེ་ཨོམ་ཇི་དང་ཤུག་པ་ཏེ་སྲུ་མ་འདི་ཚུ་ཏེ་སླ་བསྲེ་རྐྱབ་སྟེ་གི་སྦེ་ཏེ་ནོར་གྱི་ལུད་དང་གཅིག་ཁར་ལུད་བཟོ་ཐངས་ཀྱི་གོ་རིམ་རིམ་པ་འདི་ཚུ་ནཱ་ལས་ཕུལ་ནི་ཨིན་ཟེར་ཞུ་ནི། ཏེ་འདི་དང་གཅིག་ཁར་གཞན་ད་ལུད་དང་ལེགས་ཤོམ་སྦེ་བཟོ་ནི་གི་དོན་ལུ་གཞན་ཅ་ཆས་དང་སོ་སོ་ལུད་བཟོ་ནི་གི་དོན་ལུ་ཐེབས་སྦོ་ཀ་ཤི་གི་ལུད་དེ་ལས་གཞན་སྨན་རྫས་རེ་བླུག་བཏུབ་ཨིན། ཨ་ནི་ཚུ་ཡང་ག་དེ་སྦེ་བཏོན་ནི་གི་སྐོར་ལས་རིམ་པ་བཞིན་དུ་སྦེ་ནཱ་ལས་མར་ཞུ་ནི་ཨིན་ཟེར་ཞུ་ནི། ད་ནཱ་ལས་མར་ལུད་བཟོཝ་ད་ལུ་ཅ་ལ་ངེས་པར་དུ་དགོ་པའི་གི་ཅ་ཆས་ཚུ་གི་སྐོར་ལས་ཏེ་བཤད་པ་དུམ་གྲ་ཅིག་ཞུ་ནི་ཞུ་ནི། ཏེ་དང་པ་ར་ཏེ་ལུད་བཟོ་བའི་གི་སྐབས་ལུ་ཏེ་ད་ནོར་གྱི་ཁྱིམ་ནང་ལས་ད་ནོར་གྱི་ལུད་ནོར་གྱི་གདན་དང་ནོར་གྱི་ཨ་ཝ་གཅིག་ཁར་སླ་བསྲེ་ཡོད་མི་གི་ལུད་འདི་དགོཔ་ཁག་ཆེ་ཟེར་ཞུ་ནི་ཨིན། དེ་འབདཝ་ད་ལུ་ད་རིས་ཀྱི་ནང་ལུ་ད་རིས་ཀྱི་འགྲེམས་སྟོན་འདི་ནང་ལུ་ཏེ་ནཱ་བུ་གིས་གཟིགས་པ་ཅིན་ནོར་གྱི་ལུད་འདི་ནང་ལུ་ཏེ་ཆུ་གི་ཚད་གཞི་འབད་བ་ཅིན་ད་ཆུ་གི་ཚད་གཞི་འདི་ལེ་ཤ་འདུག། ད་ཨ་ནི་འབད་བ་ཅིན་ཆུ་གི་ཚད་གཞི་ཡོདཔ་ཅིག་བརྒྱ་ཆ་80དེམ་ཅིག་འདུག། དེ་འབདཝ་ལས་བརྟེན་ཏེ་གི་སྦེ་ད་ནོར་གྱི་ལུད་ཨ་ནི་འདི་ལག་ལེན་འཐབ་ད་ལུ་ཏེ་ཆུ་སོ་སོ་སྦེ་བླུག་མི་དགོ་ཟེར་ཞུ་ནི་ཨིན་ལགས། ནོར་གྱི་ལུད་ནང་ར་ཆུ་འདུག། ཨིན་དེ་ར་འབད་ཟེར་ཅི་རུང་ག་དེམ་ཅིག་སྦེ་ནོར་གྱི་ལུད་འདི་སྐམ་ཙམ་ཅིག་སྦེ་ལག་ལེན་འཐབ་པ་ཅིན་ཆུ་གི་ཚད་གཞི་འདི་བརྒྱ་ཆ་60དེམ་ཅིག་ང་བཅས་ཀྱིས་ཆུ་བླུགས་ཏེ་ལག་ལེན་འཐབ་དགོ་ཟེར་ཞུ་ནི་ཨིན། ཏེ་གཉིས་པ་ད་ང་བཅས་ར་ད་བྱ་གི་གསོ་སྐྱོང་ཁང་ནང་ལས་ཐོན་པའི་ཏེ་བྱ་གི་གདན་དང་ཨ་ཝ་སླ་བསྲེ་ཡོད་མི་འདི་ཡང་ཏེ་ལག་ལེན་འཐབ་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ཨིན། ཏེ་འདི་ཚུ་བྱ་གི་ལུད་འདི་ཚུ་བཅུད་ལེགས་ཤོམ་མེདཔ་ལས་དེ་གིས་ལུད་གཞན་མི་འདི་ཚུ་ལེགས་ཤོམ་སྦེ་ལུད་བཟོ་ནི་ནང་ཏེ་ཕན་པ་སྦོམ་ཨིན་ཟེར་ཞུ་ནི་ཨིན་ལགས། ད་གསུམ་པ་ཟེརཝ་ད་ལུ་ཏེ་མ་པ་ད་རིས་ཀྱི་ནང་ལུ་འདི་ཤིང་གི་ཞོག་ཁོག་འདི་ཚུ་དང་ཤིང་གི་ཕྱེ་འདི་ཚུ་ལག་ལེན་འཐབ་དོ་ཟེར་ཞུ་ནི་ཨིན། ད་ཨ་ནི་འདི་ད་ནོར་གྱི་ལུད་དང་ཏེ་བྱ་གི་ལུད་འདི་ཚུ་དང་གཅིག་ཁར་སླ་བསྲེ་འབད་ཞིནམ་ལས་ད་ཨ་ནི་ལུད་འདི་ཚུ་རུལ་ཞིནམ་ལས་ད་ལུད་འདི་ཚུ་ལེགས་ཤོམ་སྦེ་བཟོ་ནི་ཨིན་ཟེར་ཞུ་ནི་ཨིན། ད་ཨ་ནི་ག་དེམ་ཅིག་སྦེ་ཤིང་གི་ཞོག་ཁོག་དང་འདི་ཚུ་མ་ཐོབ་དེ་ར་འབད་རུང་ཏེ་བྱ་གི་ཤུག་པ་ཏེ་བྱ་གི་ཨོམ་ཇི་འདི་ཚུ་ལག་ལེན་འཐབ་རུང་བཏུབ་ཟེར་ཞུ་ནི་ཨིན། དེ་འབདཝ་ལས་ད་ལུད་ངོ་མ་བཟོ་ནི་གི་འདི་ནང་ལུ་ཏེ་ཅ་ཆས་ནོར་གྱི་ཁྱིམ་ནང་ལས་ཐོན་པའི་ནོར་གྱི་གདན་དང་ནོར་གྱི་ལུད་ཏེ་རབ་བྱུང་པ་ཅིན་དེ་ལས་བྱ་གསོ་སྐྱོང་ཁང་ནང་གི་བྱ་གི་ལུད་དང་དེ་ལས་ད་ང་བཅས་ད་ལྟོ་ཚུ་འགྲེམས་སྟོན་ནང་བཟུམ་ཅིག་འབད་བ་ཅིན་ཤིང་གི་ཞོག་ཁོག་དང་ཕྱེ་གིས་སྦེ་ཏེ་སླ་བསྲེ་རྐྱབ་ཞིནམ་ལས་ལུད་བཟོཝ་ཨིན་ཟེར་ཞུ་ནི་ཨིན་ལགས། ལུད་བཟོཝ་ད་ལུ་ཅ་ཆས་ངོ་མ་འདི་ཚུ་མེན་དེ་ར་འབད་རུང་གཞན་ཅ་ཆས་སོ་སོ་ཡང་དགོཔ་དག་པ་ཅིག་ཨིན་ཟེར་ཞུ་ནི་ཨིན། དེ་ཡང་ཅ་ཆས་འདི་ཚུ་ཡོད་རུང་བཏུབ་མེད་རུང་བཏུབ་ཟེར་ཞུ་ནི་ཨིན་ལགས། ད་ག་དེམ་ཅིག་སྦེ་བླུག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན། དེ་ནང་ལས་དང་པ་འདི་ར་ཏེ་ཤིང་གི་ཡན་ལག་འདི་ཚུ་ལས་བཟོ་བའི་གི་ཤིང་གི་སེན་མོ་འདི་ཡང་བླུག་ཚུགས་པ་ཅིན་ལུད་ནང་ལུ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ལུད་ཀྱི་བཅུད་ཆུ་གི་ཚད་གཞི་འདི་ཚུ་ཏེ་སེན་མོ་འདི་ནང་ལུ་ལེགས་ཤོམ་སྦེ་བཟུང་བཞག་ཚུགས། ད་སེན་མོ་འདི་བླུག་པ་ཅིན། དེ་མ་ཚད་ད་རུང་གཞན་བླུག་ཚུགས་པ་ཅིན་བྱ་གི་ཨོམ་ཇི་ལས་བཟོ་བཟོ་བའི་གི་ལུད་དང་ལུད་བོ་ཀ་ཤི་ཟེར་མི་འདི་ཡང་ཏེ་བླུག་ཚུགས་པ་ཅིན་ལུད་འདི་ཚུ་འཇམ་ཏོང་ཏོ་སྦེ་ལེགས་ཤོམ་སྦེ་རིལ་ནི་ལུ་ཡང་ཁེ་ཕན་ཡོད་ཟེར་ཞུ་ནི་ཨིན། ཏེ་གསུམ་པ་འདི་ལུ་ད་ང་བཅས་ར་གི་ནཱ་སྲོག་ཆགས་ཕན་ཐོགས་ཅན་གྱི་སྲོག་ཆགས་ཀྱི་ཆུ་ཏེ་ཆུ་གི་ཨམ་འདི་ཡང་ཏེ་ལུད་དང་གཅིག་ཁར་སླ་བསྲེ་འབད་ཚུགས་པ་ཅིན་ལུད་འདི་ཚུ་དུས་ཡུན་ཐུང་ཀུ་ཅིག་གི་ནང་ལུ་ལུད་འདི་ཚུ་སྤུས་ཚད་ཅན་ཅིག་ལུ་འགྱུར་ནི་གི་ནང་ལུ་ཡང་ཏེ་ཁེ་ཕན་ཡོད་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་ད་ལུད་བཟོ་བའི་གི་སྐབས་ལུ་ང་བཅས་ཀྱིས་སེན་མོ་དང་ཏེ་ནཱ་ང་བཅས་ར་གི་སོ་ནམ་ནང་ཕན་ཐོགས་པའི་གི་སྲོག་ཆགས་ད་བམ་སོ་ལུ་ཤཱན་ཟེར་མི་ད་ཨ་ནི་འདི་ཏེ་བླུགཔ་འདྲཝ་ཅིག་འབད་བ་ཅིན་ཕར་ལུད་ནང་མ་བླུག་པའི་ཧེ་མ་ཏེ་ནཱ་སེན་མོ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་རྐྱབ་སྟེ་བླུག་པ་ཅིན་ལེགས་ཤོམ་ཨིན་ཟེར་ཞུ་ནི་ཨིན། དེ་ཡང་ཏེ་ཨ་ནི་སྲོག་ཆགས་ཕན་ཐོགས་ཅན་གྱི་སྲོག་ཆགས་འདི་ཚུ་ཡོད་མི་ཆུ་འདི་ཏེ་ཨ་ནི་སྲིན་མོ་ནང་བླུགས་འདྲཝ་ཅིག་འབད་བ་ཅིན་ཏེ་ཨ་ནི་སྲོག་ཆགས་འདི་ཚུ་སྲིན་མོ་ནང་ལེགས་ཤོམ་སྦེ་གཟིགས་ཏེ་གིས་ཏེ་སྲིན་མོ་འདི་ཕར་ལུད་བཟོ་ནི་གི་ནང་བླུགསཔ་ད་ལུ་ཏེ་སྲོག་ཆགས་འདི་ཚུ་ག་ར་ནཱ་དར་ཁྱབ་འགྱོ་སྟེ་གིས་སྦེ་ཏེ་སྤུས་ཚད་ཅན་གྱི་ལུད་ཚུ་དུས་ཡུན་ཆུང་ཀུ་ཅིག་ནང་ལུ་བཟོ་ཚུགས་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ད་གཞན་ཨོམ་ཕྱེ་གི་བཟོ་བཟོ་བའི་གི་ཏེ་ང་བཅས་ར་གི་བོ་ཀ་ཤི་གི་ལུད་འདི་ཡང་ཏེ་སྲིན་མོ་དང་གཅིག་ཁར་སླ་བསྲེ་འབད་དེ་བླུགས་ཚུགས་པ་ཅིན་ལེགས་ཤོམ་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་བོ་ཀ་ཤི་གི་ལུད་འདི་གིས་ནོར་གྱི་ལུད་དང་བྱ་གི་ལུད་ཚུ་ནང་ལས་དྲིམ་ཡང་མ་ནམ་པར་བཟོ། དེ་གིས་ཡང་མ་ཚད་ཏེ་ལུད་ཚུ་དུས་ཡུན་ཆུང་ཀུ་ཅིག་ནང་ལེགས་ཤོམ་སྦེ་བཟོ་ནི་ནང་ལུ་ཡང་ཁེ་ཕན་ཡོད་ཟེར་ཞུ་ནི་ཨིན། ད་ཨ་ནི་བམས་ཀྱི་ཆུ་འདི་དང་ཏེ་བོ་ཀ་ཤི་གི་ལུད་འདི་སྲིན་མོ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཤུབ་མ་གི་ལུད་བཟོ་ནི་ནང་ཁེ་ཕན་སྦོམ་ཡོད་ཟེར་ཞུ་ནི་ཨིན་ལགས། ད་དེ་གི་ཤུལ་ལས་ད་ཤིང་གི་ཞོག་ཁོག་དང་ཏེ་བྱ་གི་ལུད་ཚུ་ཏེ་ད་ནཱ་ལུ་འབད་བ་ཅིན་ཡོདཔ་ཅིག་ཅ་ཅིག་ཅིག་འདྲན་འདྲ་འདུག། ད་ཨ་ནི་ལེགས་ཤོམ་སྦེ་རིལ་བཅུག་ནི་གི་དོན་ལུ་ཏེ་སླ་བསྲེ་ལེགས་ཤོམ་སྦེ་སླ་བསྲེ་དགོཔ་ཁག་ཆེ་ཟེར་ཞུ་ནི་ཨིན་ལགས། ད་བྱ་གི་ལུད་དང་གཅིག་ཁར་ད་ཤིང་གི་ཞོག་ཁོག་འདི་ཚུ་ལེགས་ཤོམ་སྦེ་སླ་བསྲེ་ཞིནམ་ལས་ཏེ་དེ་གི་ཤུལ་ལས་འབད་བ་ཅིན་ད་ཨ་ནི་སླ་བསྲེ་མི་འདི་དང་གཅིག་ཁར་ད་ནོར་གྱི་ལུད་ཚུ་བླུགས་ཏེ་གིས་སྦེ་ཏེ་གོ་རིམ་བཞིན་དུ་སྦེ་ལུད་ཚུ་བཟོཝ་ཨིན་ཟེར་ཞུ་ནི་ཨིན་ལགས། ད་ལུད་འདི་ཚུ་བཟོ་བའི་གི་སྐབས་ལུ་དང་པ་ར་ས་གོ་འདི་ད་གདམ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ས་གོ་འདི་སྒལ་པ་ནང་ཁམས་ཅིག་ཁར་སྦེ་དེ་ལས་ཉིམ་གི་ཐེམ་པ་གཅིག་གུ་མ་ཕོག་པར་ད་ཐོག་ཁ་ལས་ཁྱིམ་ཐོག་ཡོད་པ་ཅིན་རབ་ཨིན་ཟེར་ཞུ་ནི་ཨིན་ལགས། ད་ལུད་བཟོ་ནི་གི་ཁྱིམ་འདི་ནང་ལུ་ཁྱིམ་ཐོག་བཀབ་ཚུགས་པ་ཅིན་རབ་ཨིན། ད་ཁྱིམ་ཐོག་མ་བཀབ་སྟེ་འབད་བ་འདྲཝ་ཅིག་འབད་བ་ཅིན་ད་ཤུལ་ལས་དང་པ་ལུད་བཟོ་ཚརཝ་ད་ལུ་དེ་གི་ཐོག་ཁ་ལས་ཆུ་ཤོག་གིས་ལེགས་ཤོམ་སྦེ་སྤུབ་བཞག་དགོ། དེ་མ་ཚད་ལུད་བཟོ་བའི་གི་ས་འདི་ནང་ལུ་ད་སྒལ་པ་ཙམ་ཅིག་སྦེ་ཆུ་འཁྱིལ་ཏེ་སྡོད་ནི་མི་འོང་ཟེར་ཞུ་ནི་ཨིན་ལགས། ནམ་ར་འབད་རུང་ཨ་ནི་འབདཝ་ལས་བརྟེན་ཏེ་སྦེ་ད་གྱིབ་མ་ནང་ཁམས་ཅིག་ཁར་ཏེ་ཆུ་མ་འཁྱིལ་གྱི་ས་གོ་ནང་ལུ་ཏེ་ལུད་བཟོ་ནི་འདི་འགོ་བཙུགས་དགོ་ཟེར་ཞུ་ནི་ཨིན། ད་ལུད་བཟོ་བའི་གི་ནང་ལུ་ཡང་ཏེ་དང་པ་ར་ད་ནོར་གྱི་ལུད་དང་སྲུབ་མ་སླ་བསྲེ་ཡོད་མི་འདི་ཏེ་ང་བཅས་ཀྱིས་མར་འོག་ལུ་གདན་འདི་བཙུགས་ནི་ཨིན་ཟེར་ཞུ་ནི་ཨིན། ད་དེ་སྦེ་ནོར་གྱི་ལུད་ཀྱི་ཐོག་ཁ་ལས་མར་ཏེ་ད་ཅི་ང་བཅས་ཀྱིས་སྲུབ་མ་དང་ཏེ་བྱ་གི་ལུད་སླ་བསྲེ་འབད་མི་ཚུ་ཏེ་བླུག་དགོ་ཟེར་ཞུ་ནི་ཨིན་ལགས། ད་ནོར་གྱི་ལུད་ཚུ་ཏེ་འོག་ལས་བླུགས་ཚར་ཞིནམ་ལས་ཏེ་འདི་དང་གཅིག་ཁར་ད་ལེགས་ཤོམ་སྦེ་རིལ་བཅུག་ནི་གི་དོན་ལུ་ཏེ་ད་ཅི་སླ་བསྲེ་འབད་ཡོད་མི་ཤིང་གི་ཞོག་ཁོག་དང་དེ་ལས་བྱ་གི་ལུད་བླུག་དགོ་ཟེར་ཞུ་ནི་ཨིན། ཏེ་དེ་གི་ཤུལ་ལས་ཏེ་བླུག་ཚུགས་པ་ཅིན་ཏེ་ང་བཅས་ར་གི་ཏེ་སྲིན་མོ་དང་གཅིག་ཁར་སླ་བསྲེ་ཡོད་མི་གི་ཏེ་སྲོག་ཆགས་ཀྱི་ཆུ་འདི་ཏེ་བླུག་དགོཔ་ཁག་ཆེ་ཟེར་ཞུ་ནི་ཨིན། དེ་བཟུམ་སྦེ་ར་དེ་ལས་ད་ཅོག་འཐདཔ་སྦེ་སྡོད་འོང་ཟེར་ཞུ་ནི་ཨིན་ལགས། ནོར་གྱི་ལུད་ཀྱི་ལྷག་ཅིག་བླུག། ཏེ་དེ་གི་ཐོག་ཁ་ལུ་ཏེ་ང་བཅས་ཀྱིས་ཤིང་གི་ཞོག་ཁོག་དང་བྱ་གི་ལུད་འདི་བླུགས་སྦེ་ཏེ་ང་བཅས་ཀྱིས་ཏེ་ལུད་བཟོ་ནི་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་ད་ལུད་འདི་ཚུ་ག་ར་བརྩིགས་ཞིནམ་ལས་ད་ལུད་ཀྱི་ཐོག་ཁ་ལས་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན་ཏེ་ཤིང་གི་ཞོག་ཁོག་དང་ད་ཅི་བྱ་གི་ལུད་སླ་བསྲེ་འབད་མི་འདི་ཚུ་ཐོག་ཁ་ལས་སྦེ་ག་ར་ལེགས་ཤོམ་སྦེ་འདྲ་མཉམ་སྦེ་སྤུབ་དགོ་ཟེར་ཞུ་ནི་ཨིན་ལགས། འདྲ་མཉམ་སྦེ་སྤུབ་ཚར་ཞིནམ་ལས་ཏེ་དེའི་ཐོག་ཁ་ལུ་ད་རུང་སྲིན་མོ་གི་རིགས་ཐབས་འདི་ཚུ་བླུག་དགོཔ་ཁག་ཆེ་ཟེར་ཞུ་ནི་ཨིན། ད་ཨ་ནི་ལེགས་ཤོམ་སྦེ་སྤུབ་གེ་ལགས། ས་ཆ་ང་བཅས་ཀྱིས། ཨ་ནི་འདི་ཚུ་ལེགས་ཤོམ་སྦེ་སྤུབ་ཚར་ཞིནམ་ལས་ད་དེའི་ཐོག་ཁ་ལས་སྲིན་མོ་འདྲཝ་བླུག་ནི་འབད་བ་ཅིན་ད་རུང་ཨ་ནི་ཡང་ཁྱབ་ཆེ་ཏོག་ཏོ་སྦེ་ད་ཐོག་ཁ་ལས་ག་ར་འདྲན་འདྲ་སྦེ་ཁྱབ་ཚུགསཔ་ཅིག་སྦེ་བླུག་དགོ་ཞུ་ནི་ཨིན་ལགས། ཨ་ནི་བླུགས་ཚར་ཞིནམ་ལས་འབདན་ཏེ་མཇུག་ར་ལུད་ཆུ་འདྲཝ་ཡང་ན་ཐིགས་པ་འདྲཝ་ཅིག་གིས་སྦེ་མིང་གི་ཀུག་ཝོ་ཤི་ཞུ་ནི། ད་མཇུག་ར་ད་ལུད་འདི་ཚུ་ཨ་ནི་སྦེ་རྩིགཔ་ཚར་ཞིནམ་ལས་ད་ལུད་འདི་བཟོ་ཚར་ཡི་ག་ཟེར་བ་ཅིན་ད་རུང་བཟོ་མ་ཚར་ཞུ་ནི་ཨིན་ལགས། ད་ལུད་འདི་ཨ་ནི་སྦེ་རྩིགཔ་བཞག་ཞིནམ་ལས་ཟླ་ངོ་གསུམ་དེམ་ཅིག་གི་རིང་ལུ་ཨ་ནི་སྦེ་རྩིགཔ་བཞག་དགོ་ཞུ་ནི་ཨིན། ད་འདི་ཨ་ནི་སྦེ་ཟླ་ངོ་གསུམ་གྱི་རིང་ནང་ལུ་ད་ལྟོ་ནཱ་ང་བཅས་ཀྱི་ནཱ་ཀའོ་གི་ད་ནོར་གྱི་ལུད་རློནམ་ཡུསི་འབདཝ་ལག་ལེན་འཐབ་ད་ལུ་འདི་ད་ཆུ་འདི་ཚུ་གནམ་མེད་ས་མེད་བླུག་མི་དགོ་པས། ད་ག་དེམ་ཅིག་སྦེ་ནོར་གྱི་ལུད་སྐམ་ཡུསི་ལག་ལེན་འཐབ་འདྲཝ་ཅིག་འབད་བ་ཅིན་ཏེ་ཆུ་གི་ཚད་གཞི་འདི་བལྟ་དགོཔ་གལ་ཆེ་ཟེར་ཞུ་ནི་ཨིན། གཅིག་ད་ཆུ་གི་ཚད་གཞི་འདི་ཡང་ལུད་ཀྱི་བརྒྱ་ཆ་60་དེམ་ཅིག་ནང་བཞག་ཚུགས་པ་ཅིན་ལུད་འདི་ཚུ་ལེགས་ཤོམ་སྦེ་རུལ་ཏེ་གི་སྦེ་ཏེ་རང་ནཱ་ཞིང་ནང་ལག་ལེན་འཐབ་ཚུགས་ཞུ་ནི་ཨིན། གཉིས་པ་ཟེརཝ་ད་ལུ་ད་ལུད་འདི་རྩིགཔ་ཚར་ཞིནམ་ལས་ད་ལེགས་ཤོམ་སྦེ་ཤོག་གུ་ཡང་ན་ཐིགས་པ་གིས་ལེགས་ཤོམ་སྦེ་སྤུབ་བཞག་དགོ་ཞུ་ནི་ཨིན་ལགས། ཉིམ་ཡང་ཅིན་ཆརཔ་འདི་ཚུ་གིས་ཐེམ་པ་གཅིག་གུ་མར་རེག་ནི་འདི་མ་པ་ལས་མི་འོང་ཟེར་ཞུ་ནི་ཨིན། ད་གསུམ་པ་ཟེརཝ་ད་ལུ་ད་ལུད་འདི་ཚུ་བཟོ་ཚར་ཡི། ད་བཟོ་ཚར་ཞིནམ་ལས་ད་ཞིང་ནང་ལག་ལེན་འཐབ་ད་ལུ་ཞིང་ནང་སྤུངས་ཤིང་སྤུངས་ཤིང་སྦེ་བཞག་ནི་མེན་པར་ད་ལག་ལེན་འཐབ་ནི་གི་ཉིནམ་འདི་ནང་ལུ་ར་ནཱ་ལས་འབང་ཞིནམ་ལས་ས་དང་གཅིག་ཁར་སླ་བསྲེ་འབད་དེ་སྦེ་ལུད་འདི་ལག་ལེན་འཐབ་གནང་ཟེར་ཞུ་ནི་ཨིན། ད་ལུད་འདི་ཨ་ནི་སྦེ་ཟླ་ངོ་གསུམ་གྱི་རྒྱབ་ལས་འབད་བ་ཅིན་ལུད་འདི་ང་བཅས་ར་གི་ཚལ་ཞིང་ནང་འབད་རུང་ད་ལྡུམ་ར་ནང་འབད་རུང་ཏེ་མ་བཏུབ་བཏུབ་སྦེ་ལག་ལེན་འཐབ་ཚུགས་ཟེར་ཞུ་ནི་ཨིན། བཀའ་དྲིན་ཆེ། ད་ལུད་བཟོ་ནི་གི་ལེའུ་གཉིས་པ་ནང་བཟུམ་ཅིག་འབད་བ་ཅིན་ད་ང་བཅས་རའི་ཁྱིམ་གྱི་མཐའ་འཁོར་ལས་ཕར་ད་ཚོད་བསྲེ་གི་ལྡུམ་ར་ཆུང་ཀུ་རེ་ཡོད་པ་ཅིན་ད་འདི་ནང་ལུ་བླུག་ནི་གི་ལུད་བཟོ་ནི་གི་ད་ཐབས་ཤེས་འཇམ་ཏོང་ཏོ་ཅིག་སྟོན་ནི་ཨིན་ཟེར་ཞུ་ནི་སྦེ་ཨིན། ད་འདི་གི་ལུད་བཟོ་ནི་གི་ས་ཁོངས་འདི་ཡང་ད་ཅི་ལུད་ཡང་ནོར་གྱི་ལུད་བཟོ་དོ་བཟུམ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ས་ཁོངས་འདི་གདམ་ཁ་རྐྱབ་ད་ལུ་ཏེ་ཡང་ཅིན་ཤིང་གི་འོག་ལུ་ཡང་ཅིན་ཁྱིམ་ཐོག་ཡོད་ས་ལུ་ཏེ་གདམ་ཁ་རྐྱབ་ཚུགས་པ་ཅིན་ལེགས་ཤོམ་ཨིན་ལགས། ད་ཉིམ་གྱི་ཐེངས་མ་གཅིག་གུ་མ་ཕོག་ཆརཔ་གིས་གནམ་མེད་ས་མེད་ཤུགས་སྦེ་མ་ཕོག་ས་ས་གོ་ནང་ལུ་ཏེ་ཨ་ནི་སྦེ་འབདཝ་ད་ལུ་ཏེ་དོང་ཆུང་ཀུ་ཅིག་ནཱ་བརྐོ་དོང་གཉིས་དེམ་ཅིག་ཡོད་པ་ཅིན་ལེགས་ཤོམ་ཨིན། དོང་གཅིག་འདི་ཕར་བརྐོ་སྟེ་ཡོད་ཞུ་ནི་སྦེ་ལགས། ང་བཅས་ཨ་ནི་འབད་བ་ཅིན་ཚ་ནཱ་གི་འདི་ཚཝ་ད་ཕར་ཕར་གྱི་འདི་ཚཝ་ད་ནཱ་སྦེ། ད་ད་ལྟོ་ཨ་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་དོང་འདི་ཏེ་ཡོདཔ་ཅིག་ཆུང་ཀུ་ཅིག་གིས་ལང་ཟེར་ཞུ་ནི་སྦེ་ལགས། ཆུང་ཀུ་ཅིག་གིས་ལངམ་ད་ལུ་ཏེ་ཨ་ནི་ནང་ལུ་ད་ང་བཅས་ར་གི་ཐབ་ཚང་ནང་ལས་ཐོན་མི་ཤིང་འབྲས་ཚོད་བསྲེ་གི་རིགས་ཐབ་ཀྱི་པགས་ཀོ་ད་བཟའ་མ་བཏུབ་མི་འདི་ཚུ་ག་ར་ཨ་ནཱ་ལུ་བཏུབ་ཟེར་ཞུ་ནི་སྦེ་ལགས། ད་དཔེར་ན་འབད་བ་ཅིན་ཨ་ནི་སྨོ་ཤིག་ལགས། ཚོད་བསྲེ་གི་རིགས་ཐབ་ནང་ལས་ཨ་ནི་ད་བླམ་བེང་ད་གི་རིགས་ཐབ། དེ་ལས་ད་ཨ་ནི་ཇེམ་དང་ཨ་ནི་འདི་ཚུ་ཡང་བཟའ་མ་ཚུགས་པར་ཧང་ཅོ་ལུས་མི་འདི་ཚུ་ཡང་བླུག་བཏུབ། ཏེ་འདི་གིས་མ་ཚད་པར་ཏེ་ང་བཅས་ར་མཐའ་འཁོར་ལུ་ཡོད་པའི་ཧིང་མདོག་གི་རྩྭ་ཏེ་ཨ་ནི་འདི་ཚུ་ཡང་ཏེ་གཅིག་ཁར་སྦེ་སླ་བསྲེ་རྐྱབ་སྟེ་བླུག་སྦེ་ཏེ་ལུད་འདི་ཡང་བཟོ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཆུ་འདི་སོ་སོ་སྦེ་བླུག་དགོཔ་མེད་ཟེར་ཞུ་ནི་སྦེ་ཨིན། ད་ག་ཅི་སྦེ་ཟེར་བ་ཅིན་ད་ཨ་ནི་རྩྭ་དང་ཤིང་འབྲས་ཀྱི་རིགས་ཐབ་འདི་ཚུ་ནང་ལུ་ཏེ་ཆུ་མ་པ་ལས་ཆུ་སྡོད་ནི་མེད་པ་ལགས། ཆུ། ཨ་ནི་འབདཝ་ད་ད་ཨ་ནི་ས་སྐམ་གྱི་རིགས་ཐབ་འདི་ཚུ་བླུགཔ་ད་ལུ་ཆུ་གི་ཚད་འདི་ཏེ་དེ་གིས་སྦེ་གཅིག་ཁར་སྦེ་ཁོ་གི་ཚད་རན་ཏོག་ཏོ་སྦེ་ས་སྐམ་དང་ད་དེ་ལས་ས་སྐམ་དང་གཅིག་ཁར་ཚོད་བསྲེ་གི་དང་ཤིང་འབྲས་ཀྱི་ལྷག་མ་འདི་ཚུ་གིས་སྦེ་ཏེ་ཆུ་གི་ཚད་གཞི་འདི་ཨ་ནི་སྦེ་བཞག་འོང་ཟེར་ཞུ་ནི་སྦེ་ཨིན་ལགས། ད་དེ་འབདཝ་ད་ལུ་ད་ཨ་ནི་ཤིང་འབྲས་ཀྱི་པགས་ཀོ་ད་ཨ་ནི་འདི་ཚུ་དང་དེ་ལས་ཧིང་མདོག་འདི་ཚུ་ལེགས་ཤོམ་སྦེ་རུལ་ནི་གི་དོན་ལུ་ཏེ་ང་བཅས་ཀྱིས་ད་རུང་ནཱ་ཆུ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ད་སོ་ནམ་ནང་ལུ་ཕན་ཐོགས་པའི་གི་ད་སྲོག་ཆགས་ཀྱི་ཆུ་ང་བཅས་ར་ནཱ་ལས་བཟོ་བཟོཝ་ཨིན། ཨ་ནི་ཆུ་འདི་བླུགས་སོང་པ་ཅིན་ཏེ་དུས་ཡུན་ཆུང་ཀུ་ཅིག་ནང་ལུ་ཏེ་ལུད་འགྱུར་ནི་ལུ་ཕན་པ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཆུ་གི་ཁེ་ཕན་འདི་ར་ཨ་ནི། ཏེ་ཨ་ནི་ཆུ་འདི་ཡང་ད་ཨ་རྟག་ར་བླུག་དགོ་ཟེར་བ་ཅིན་བླུག་མི་དགོ་ལགས། ཏེ་འགོ་དང་པ་ཚར་གཅིག་འགོ་བཙུགས་ད་ལུ་བླུག་པ་ཅིན་བཏུབ། དེ་ལས་ཨ་ནི་བླུགས་ཚར་ཞིནམ་ལས་འདི་ཏེ་འདི་གི་ཤུལ་ལས་འདི་ད་ཨ་ནི་ཆུ་འདི་ཨ་རྟག་ར་བླུག་སྟེ་མི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ཤུལ་ལས་འབད་བ་ཅིན་ཏེ་ཨ་ནི་ཚོད་བསྲེ་གི་དང་ཧིང་མདོག་གི་རིགས་ཐབ་འདི་ཚུ་ཐོནམ་ད་ལུ་བླུག་ཅི་བླུག་ཅི་སྦེ་ར་བཏང་ཞིནམ་ལས་དེ་ལས་སྤུབ་སོང་པ་ཅིན་ཨ་ནི་ས་དང་གཅིག་ཁར་ལེགས་ཤོམ་སྦེ་ཨ་ཙི་སླ་བསྲེ་སྦེ་ར་བཞག་དགོ་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་སླ་བསྲེ་བཞག་ཞིནམ་ལས་ཏེ་ཐ་ན་ད་སྒོང་རྡོག་གི་པགས་ཀོ་འདི་ཚུ་ཡང་ཏེ་ལག་ལེན་འཐབ་བཏུབ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་ཡང་བཅུད་ཅན་འགྱོཝ་ལས་དེ་གིས་ཏེ་ལུད་སྤུས་ཚད་ཅན་འགྱོ་ནི་ནང་ཕན་པ་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་སྤུབ་ཚར་ཞིནམ་ལས་ད་དུས་ཡུན་འབད་བ་ཅིན་དུས་ཡུན་ད་ཨ་ནེམ་ཅིག་གི་ག་དེམ་ཅིག་ནང་ལུ་དགོཔ་སྨོ་ཟེར་བ་ཅིན་ད་སྤུབ་ནི་འདི་འབདན་ལེགས་ཤོམ་སྦེ་ར་སྤུབ་དགོ་ལགས། ཡ་ཨ་ནི་སྤུབ་ཚར་ཞིནམ་ལས་དུས་ཡུན་འབད་བ་ཅིན་ཟླ་ངོ་གཉིས་དང་ཟླ་ངོ་ཕྱེད་དང་གཉིས་དེམ་ཅིག་གི་རིང་ལས་ཏེ་ཨ་ནི་ལུད་འདི་གྲ་སྒྲིག་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་སྤུབ་བཞག་ཞིནམ་ལས་དེ་ལས་ཉིན་ལྟར་བཞིན་དུ་ ཏེ་ང་བཅས་ར་ཨ་ནི་ནང་བླུག་དགོ་པ་ཅིན་ད་རུང་ཧིང་དུག་དང་ཏེ་ཚོད་བསྲེ་གི་རིགས་སྟབས་ཀྱི་ལྷག་མ་འདི་ཚུ་ད་རུང་བླུག་བཏུབ་ཟེར་ཞུ་ནི་ཨིན་ལགས། ཏེ་བླུག་ཅི་བླུག་ཅི་ར་བཞག་ནི། ཏེ་འདི་རུལ་སྦེ་འགྱོ་འོང་ཟེར་ཞུ་ནི་ཨིན། ད་ཨ་ནི་དང་གཅིག་ཁར་ད་ཧེ་མམ་གྱི་ནང་འབད་བ་ཅིན་གཅིག་འདི་ཨ་ནི་ནང་ཚར་སྦེ་ཏེ་གདོང་གཉིས་སྤེལ་ཟེར་མི་འདི་ཨ་ནི་ཞུ་ནི་ཨིན་ལགས། ད་ཨ་ནི་འདི་རུང་ཁ་ཙ་ཁ་ཉིནམ་ཟླཝ་གཉིས་དེམ་ཅིག་གི་ཧེ་མ་བཟོ་ཚར་ནི་འདི་གིས་ད་ཨ་ནི་འདི་ཡོདཔ་ཅིག་ལག་ལེན་འཐབ་བཏུབ་ལུ་ཡར་སོ་ནུག་པ་ལགས། ད་ཨ་ནི་ལུད་འདི་ལག་ལེན་འཐབ་བཏུབ་ལུ་ཡར་སོ་ནུག། ད་ཨ་ནི་ནང་ལུ་རུལ་མ་རུལ་ར་ཨ་ནི་སྒོང་རྡོག་གི་པགས་ཀོ་འདི་རྐྱངམ་ཅིག་ཨ་ཙི་ལུས་སོ་ནུག། ད་འདི་ཨ་ཙི་བཞག་པ་ཅིན་རུང་ཨིན་དེ་ར་འབད་ཟེར་ཞུ་རུང་ད་ཨ་ནི་ས་འདི་ད་ང་བཅས་ཕར་ཞིང་ཆུང་དང་ད་ཞིང་ཆུང་གི་རྫམ་འདི་ཚུ་ནང་ལག་ལེན་འཐབ་པ་ཅིན་ད་ཨ་ནི་ས་འདི་ལག་ལེན་འཐབ་བཏུབ་ཡར་སོ་ཞུ་ནི་ཨིན་ལགས། ད་ཨ་ནི་སྦེ་གདོང་གཉིས་སྤེལ་བ་ཅིན་ནཱ་གི་འདི་མཇུག་བསྡུཝ་ད་ལུ་ཕར་གྱི་འདི་འབད་ཕར་གྱི་འདི་མཇུག་བསྡུཝ་ད་ལུ་ཏེ་ནཱ་གི་ནང་འགོ་བཙུགས་སྦེ་ཏེ་ཨ་ནི་ལུད་ཀྱིས་ད་ག་དེམ་ཅིག་མི་ལང་ཟེར་རུང་ར་ང་བཅས་རའི་ཁྱིམ་གྱི་མཐའ་འཁོར་ནང་ཡོད་པའི་གི་ད་ཚོད་བསྲེ་གི་ལྡུམ་ར་འདི་ཚུ་ནང་ལུ་ལུད་བླུག་ནི་འདི་ཏེ་ཨ་ནི་གིས་འགྱོབ་འགྱོཝ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ཏེ་དྲིམ་ལུ་བལྟཝ་ད་ལུ་ཡང་ཏེ་དྲིམ་འདི་གནམ་མེད་ས་མེད་རུལ་དྲི་ཁ་ཁ་དང་ཨ་ནི་མེན་པར་ཏེ་ལུད་ཞིམ་ཏོང་ཏོ་གི་དྲིམ་མནམ་ཨིན་ཟེར་ཞུ་ནི་ཨིན་ལགས། ད་མཇུག་བསྡུ་ཁམས་ཅིག་ནང་ཏེ་ད་ང་བཅས་ཀྱིས་དྲིམ་ཧུ་བལྟ་བ་ཅིན་ཏེ་ཨ་ནི་སྒང་ལས་འབད་བ་ཅིན་ཏེ་ང་བཅས་ར་གི་ཞིང་ནང་ཏེ་བླུག་ཆོགཔ་སྦེ་ཨིན་ཟེར་ཞུ་ནི་ཨིན་ལགས་ལུད་འདི།